གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པའི་གང་ཟག་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་ལ་ལེའུ་བཅུ་ཐམ་པ་ཡོད་པའི་གྲས་ལས། ད་སྐབས་སུ་བབ་པ་ལེའུ་གསུམ་པ་བྱང་ཆུབ་ཀྱི་སེམས་དེ་ཡོངས་སུ་བཟུང་བའི་གི་ལེའུ་འདི་མར་བཤད་པའི་སྐབས་སུ་ཨིན་ཟེར་ཞུ་ནི་ཨིན་ལགས། ད་འདི་མར་བཤད་འོང་པའི་སྐབས་སུ་གཙོ་བོ་འདི་ད་ལྟ་ལེའུ་གཉིས་པའི་སྐབས་སུ་བྱང་ཆུབ་ཀྱི་སེམས་དེ་བླང་ཚུལ་བཤད་པའི་སྐབས་སུ་ཆོ་ག་སྦྱོར་དངོས་རྗེས་གསུམ་ཟེར། སྦྱོར་བ་འདི་ལུ་ཡང་རང་གི་རྒྱུད་དག་པར་བྱ་བ་དང་གཞན་དོན་ལ་བློ་སྦྱོང་བ་ཟེར་དོན་ཚན་རྣམ་པ་གཉིས། དང་པོ་སྦྱོར་བ་བཤད་པའི་སྐབས་འདི་ལ་ཡང་ག་ཅི་ལོ་རྒྱུད་དག་པར་བྱ་བ་བཤད་པའི་སྐབས་འདི་ལུ་ཡང་ད་ལྟ་ཡན་ལག་བརྒྱད་ཟེར། ད་ཡན་ལག་བརྒྱད་ཡོད་ས་ལས་ག་ཅི་ལོ། ལེའུ་གཉིས་པའི་གི་སྐབས་སུ་ད་མཆོད་པ་ཕུལ་བའི་ཡན་ལག་ཕྱག་འཚལ་བའི་ཡན་ལག་སྐྱབས་སུ་འགྲོ་བའི་ཡན་ལག་སྡིག་པ་བཤགས་པའི་ཡན་ལག་བཞི་དེ་དེ་ཡང་ཞུ་ཚར་ཡི་ལགས། དེ་ལས་ད་ཨ་ནི་ལྔ་པ་དྲུག་པ་བདུན་པ་བརྒྱད་པ་དེ་ཡན་ལག་བརྒྱད་དེ་ད་ལྟོ་ལེའུ་གསུམ་པ་བྱང་ཆུབ་ཀྱི་སེམས་ཡོངས་སུ་བཟུང་བ་གི་ནང་ན་ལུ་སྦེ་དེ་མར་གསུངམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཁ་ཙ་རྗེས་སུ་ཡི་རང་གི་ཡན་ལག་དང་། དེ་ལས་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་གི་ཡན་ལག་དང་དྲུག་པ། ད་བསྡོམས་པའི་གི་ཡན་ལག་དྲུག་གོང་དུ་ཞུ་ཚར་ཡི་ཟེར་ཞུ་ནི། ད་ད་རེས་ཡན་ལག་བདུན་པ། མྱ་ངན་ལས་མི་འདའ་བར་གསོལ་བ་འདེབས་པའི་གི་དེ་ཡན་ལག་འདི་ཨིན་ཟེར་ཞུ་ནི་ལགས། ད་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་ཟེར་མི་དེ་གི་དོན་དག་དེ་ག་ཅི་སླབ་སྨོ་ཟེར་བ་ཅིན། ད་སྤྱིར་བཏང་ང་བཅས་སངས་རྒྱས་བཅོམ་ལྡན་འདས་འདི་ཚུ་དོན་ངོ་མ་ལུ་དེ་ད་ག་ཅི་ལོ་ཕར་མྱ་ངན་ལས་འདས་ཡི་ལོ། ད་ཕལ་སྐད་ནང་འབད་བ་ཅིན་ཤི་ཡི་ལོ། ན་ཡི་ལོ་ཚ་ཡི་ལོ་ཟེར་མེད་ལགས། སྐྱེ་རྒ་ན་འཆི་གི་སྡུག་བསྔལ་ལས་ཡང་བྲལ་ཚར་བ་ཨིན། བདུད་བཞིའི་གཡུལ་ལས་མངོན་པར་རྒྱལ་བ་ཨིན། དེ་འབད་ནི་དེ་གིས་དོན་དམ་པའི་གི་ངོ་ན་ལུ་སངས་རྒྱས་བཅོམ་ལྡན་འདས་ཚུ་སྐྱེ་རྒ་ན་འཆི་གི་སྡུག་བསྔལ་ག་ནི་ཡང་མེད་དེ། ཨིན་རུང་ཡང་ང་བཅས་སྙིགས་མ་ལྔ་བདོ་གི་སེམས་ཅན་ཟེར་ན་ཡང་འདྲ། གདུལ་བྱ་འདི་ཚུ་གི་ཆེད་དུ་ལུ་དགོངས་ཞིནམ་ལས་དེ་ལས་ད་སྐྱེ་རྒ་ན་འཆི་གི་སྡུག་བསྔལ་འདི་ཚུ་ཅོག་ར་གཅིག་སྦེ་དེ་སྦེ་སྟོན་ནི་ཡོད་ནི་ཚུལ་སྟོན་ཞིནམ་ལས་ཏེ་ང་བཅས་ལུ་དེ་སྦེ་གནང་ནི་ཡོད་ཟེར་ཞུ་ནི། ད་དེ་སྦེ་སྟོན་དགོ་མི་དེ་ཡང་གཙོ་བོ་ང་བཅས་གདུལ་བྱ་སེམས་ཅན་འདི་ཚུ་ད་ག་ཅི་སྨོ་ཐར་པ་ལུ་ཡང་དྲངས་པའི་གི་ཆེད་དུ་ཟེར་ན་ཡང་འདྲ། འཁོར་བའི་གི་ཆོས་ལུ་ངེས་འབྱུང་སྐྱེད་པའི་གི་ཆེད་དུ་ཟེར་ན་ཡང་འདྲ། ཨ་ནི་ཚུ་གི་ཆེད་དུ་དགོངས་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་ཨིན་དེ་འབད་ས་ཅི་རུང་སྐྱེ་རྒ་ན་འཆི་གི་སྡུག་བསྔལ་དང་བཅས་པ་ཅིག་ཡོད་ཟེར་འབད་ཞིནམ་ལས་ཏེ་སངས་རྒྱས་ཤཱཀྱ་ཐུབ་པ་གིས་དང་པོ་ཏེ་ད་སྐྱེ་བའི་གི་ཚུལ་བསྟན། དེ་ལས་རྒས་པའི་གི་ཚུལ་བསྟན། དེ་ལས་འཆི་བའི་གི་ཚུལ་བསྟན། ན་བའི་གི་ཚུལ། མདོར་ན་སྐྱེ་རྒ་ན་འཆི་གི་སྡུག་བསྔལ་ཡོངས་སུ་རྫོགས་པ་ཅིག་ཏེ་མར་ཚུལ་བསྟན་ཞིནམ་ལས་དེ་སྦེ་མཛད་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་སངས་རྒྱས་བཅོམ་ལྡན་འདས་འདི་ཚུ་སྐྱེ་རྒ་ན་འཆི་གི་སྡུག་བསྔལ་དང་བྲལ་བ་ཨིན། ཨིན་རུང་ཡང་ང་བཅས་གདུལ་བྱ་རྟག་འཛིན་ཅན་གྱི་གང་ཟག་འདི་ཚུ་ད་ང་ག་ཅི་སྨོ་ད་རིས་མི་ཤི་ནངས་པ་མི་ཤི་གནངས་ཚེ་མི་ཤི་ཟེར་མནོ་བསམ་བཏང་སྡོད་མི་གི་རྟག་པར་འཛིན་པའི་གི་གང་ཟག་ལེ་ཤ་ཅིག་ཡོད་ལགས། ད་ཨ་ནི་འདི་ཚུ་གི་དོན་ལུ་དགོངས་ཞིནམ་ལས་ཐ་ན་སངས་རྒྱས་བཅོམ་ལྡན་འདས་ཡང་མྱ་ངན་ལས་འདས་ནི་ཡོད་ཟེར། ང་བཅས་བཟུམ་མི་འདི་ག་ཅི་སྦེ་མི་ཤི་ནི་ཟེར། ཨ་ནི་བཟུམ་གྱི་ངེས་ཤེས་འདྲོངས་པའི་གི་ཆེད་དུ་ལུ་དགོངས་ཞིནམ་ལས་སངས་རྒྱས་བཅོམ་ལྡན་འདས་ཚུ་གིས་ཡང་མྱ་ངན་ལས་འདས་པའི་གི་ཚུལ་བསྟན་ནི་ཡོད་ཟེར་ཞུ་ནི་ལགས། ཨ་ནི་གི་སྐབས་སུ་ད་ཨ་ནི་སངས་རྒྱས་བཅོམ་ལྡན་འདས་ཚུ་མྱ་ངན་ལས་འདས་ནི་ཨིན་ཟེར་ད་དགོངས་པ་བཞེས། སངས་རྒྱས་བཅོམ་ལྡན་འདས་ཚུ་མྱ་ངན་ལས་འདས་ནི་ཟེར་ཐུགས་བཞེད་གནང་བའི་གི་སྐབས་སུ་ད་ཨ་ནི་སྐབས་ལུ་ང་བཅས་ཀྱིས་ད་དགོངས་པ་མྱ་ངན་ལས་མ་འདས་པར་འབད་ཞིནམ་ལས་འཇིག་རྟེན་གྱི་ཁམས་འདི་ནང་ལུ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཡང་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་བཏབ་མི་འདི་ལུ་ཏེ་མྱ་ངན་ལས་མི་འདའ་བར་གསོལ་བ་འདེབས་པ་ཟེར་མི་གི་དོན་དག་འདི་ཨ་ནི་ཨིན་ལགས། ད་སངས་རྒྱས་བཅོམ་ལྡན་འདས་ཚུ་མྱ་ངན་ལས་འདས་ནི་ཟེར་ཐུགས་བཞེད་གནང་བའི་སྐབས་སུ་ད་ཨ་ནི་ད་མྱ་ངན་ལས་མི་འདའ་བར་ཡུན་རིངམོ་སྦེ་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་བཏབ་མི་འདི་ལུ་ མྱ་ངན་ལས་མི་འདའ་བར་གསོལ་བ་གདབ་པ། དཔེར་ན་ཏེ་ད་རེས་ནངས་པ་ང་བཅས་བླམ་འདི་ཚུ་ལུ་ཡང་བརྟན་བཞུགས་ཟེར་མི་ཅིག་ཕུལ་ནི་འདུག་པ་ལགས། ད་ཨ་ནི་དང་ད་ལྟོ་མྱ་ངན་ལས་མི་འདའ་བར་གསོལ་བ་གདབ་པ་ཟེར་མི་འདི་ཅོག་ར་གཅིག་ལགས། ད་བརྟན་བཞུགས་ཕུལཝ་ད་ཡང་ད་རིན་པོ་ཆེ་འདི་ཚུ་སྐུ་ཚེ་རིང་ཞིང་མཛད་འཕྲིན་ནམ་མཁའ་དང་མཉམ་པའི་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ང་བཅས་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཞིནམ་ལས་ཏེ་ད་ཡུན་རིངམོ་སྦེ་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ང་བཅས་ཀྱིས་གསོལ་བ་བཏབ་པའི་གི་ཚུལ་ཅིག་འབད་དོ་སྨོ་ལགས། ད་ཨ་ནི་འདི་ད་ལྟོ་ཡན་ལག་བརྒྱད་ཡོད་ས་ལས་ཡན་ལག་བདུན་པ་མྱ་ངན་ལས་མི་འདའ་བར་གསོལ་བ་གདབ་པ་ཟེར་མི་འདི་ཨིན་ཟེར་ཞུ་ནི་ལགས། ད་འདི་སྟོན་པའི་གི་གཞུང་དེ་ཨ་ནཱ། རྒྱལ་བ་མྱ་ངན་འདའ་བཞེད་ལ། ཐལ་མོ་སྦྱར་ཏེ་གསོལ་བ་ནི། འགྲོ་འདི་གདུང་བར་མི་བགྱིད་ཅིང་། བསྐལ་པ་གྲངས་མེད་བཞུགས་པར་གསོལ། ཟེར་ད་ཨ་ནི་ཤོ་ལོ་ཀ་གཅིག་གི་ནང་ན་ལུ་ཏེ་ད་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་དེ་མར་བསྟན་ནུག་མས་ཟེར་ཞུ་ནི་ལགས། ད་འདི་གི་དོན་དག་དེ་མར་ལས་ཡར་སྦེ་ཚར་གཅིག་རྐྱབ་བལྟ་གེ། ད་ཨ་ནི་མར་ལས་ཡར་ཚར་རྐྱབ་པ་ཅིན་གོ་བདེ་ཏོག་ཏོ་འོང་ནི་བཟུམ་ཅིག་འདུག། དང་པ་ར་བཞུགས་པར་གསོལ་ཟེར་མས་སྨོ་ཤིག་ལགས། ད་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། འཇིག་རྟེན་འཛམ་བུ་གླིང་འདི་ནང་ལུ་འཆི་བའི་གི་ལམ་ལུ་ད་ཕལ་སྐད་ནང་འབད་བ་ཅིན་མ་ཤི་མ་ན་བར་འབད་ཞིནམ་ལས་ད་ཞེ་ས་འབད་བ་ཅིན་མྱ་ངན་ལས་མི་འདའ་བར་འཇིག་རྟེན་འཛམ་བུ་གླིང་འདི་ནང་ལུ་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་གདབ་མི་དེ་ལུ་བཞུགས་པར་གསོལ་ཟེར་དོན་དག་ཨིན། ད་བཞུགས་པར་གསོལ་བ་གདབ་པའི་སྐབས་སུ་ཡང་ཉིནམ་གཅིག་ཉིནམ་གཉིས་ཞག་གཅིག་ཞག་གཉིས་ལོ་གཅིག་ལོ་གཉིས་ཀྱི་དོན་ལུ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་མས། བསྐལ་པ་གྲངས་མེད་ཟེར། དུས་ཡུན་བསྐལ་པ་གྲངས་མེད་པ་ཅིག་ཏེ་ད་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་གདབ་དགོ་ཟེར་མས། ད་སངས་རྒྱས་བཅོམ་ལྡན་འདས་ཚུ་བསྐལ་པ་ག་ཅི་ལོ་བསྐལ་པ་གྲངས་མེད་པའི་གི་རིང་ལུ་ཏེ་བཞུགས་ཏེ་གི་བཀའ་དྲིན་བསྐྱང་གནང་ཟེརཝ་ད་ལུ་ག་ཅི་གི་ཆེད་དུ་ག་ཅི་གི་དོན་ལུ་ཟེརཝ་ད་ལུ་ཨ་ནཱ་འགྲོ་འདི་གདུང་བར་མི་བགྱིད་ཅིང་ཟེར་ད་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་ཏེ་ད་སངས་རྒྱས་བཅོམ་ལྡན་འདས་འདི་མ་བཞུགས་དོ་བཟུམ་ཅིག་འབད་བ་ཅིན་ཏེ་ད་མུན་པ་སེལ་བའི་གི་ཆོས་ཀྱི་སྒྲོན་མེ་སྤར་མི་ག་ཡང་མེད་པའི་སྒང་ལས་དེ་ལས་མིག་ཞརཝ་བཟུམ་ཅིག་སྦེ་འགྱོ་ནི་གི་ཉེན་ཁ་འདུག། དེ་འབད་ནི་འདི་གིས་འགྲོ་བ་རིགས་དྲུག་སེམས་ཅན་འདི་ཚུ་མིག་ཏོ་ཞརཝ་བཟུམ་ཅིག་གི་ལུ་བཀོ་མ་བཞག་པར་འབད་ཞིནམ་ལས་ཁོང་ཚུ་མུན་པ་སེལ་བའི་ཆེད་དུ་ལུ་དམིགས་ཞིནམ་ལས་ཏེ་ད་བསྐལ་པ་གྲངས་མེད་པ་ཅིག་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ནི། ད་ཨ་ནི་གསོལ་བ་བཏབ་མས། ཨ་ནི་གསོལ་བ་བཏབ་ད་ལུ་གསོལ་བ་འདི་ག་དེ་སྦེ་བཏབ་དགོཔ་སྨོ་ཟེརཝ་ད་ལུ་ཐལ་མོ་སྦྱར་ཏེ་གསོལ་བ་ནི་ཟེར། ད་ལུས་གུས་པའི་ཐོག་ལས་ཐལ་མོ་སྦྱར། ངག་དད་པའི་སྒོ་ནས་གསོལ་བ་འདེབས། ཡིད་གུས་པའི་སྒོ་ནས་དད་པ་བསྐྱེད་ཞིནམ་ལས་ད་ལུས་ངག་ཡིད་གསུམ་གུས་ཕྱག་གུས་པའི་གི་སྒོ་ནས་ཏེ་ད་སངས་རྒྱས་བཅོམ་ལྡན་འདས་འདི་ཚུ་ལུ་ཡང་ད་བསྐལ་པ་གྲངས་མེད་པ་ཅིག་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་འདེབས་དགོ་ཟེར། ད་གསོལ་བ་འདེབས་ད་ལུ་ག་ལུ་གསོལ་བ་བཏབ་ནི་ཟེརཝ་ད་ལུ་ད་ལྟོ་ཞུ་དོ་བཟུམ་སྦེ་རྒྱལ་བ་མྱ་ངན་འདའ་བཞེད་ལ་ཟེར། ད་བདུད་བཞིའི་གཡུལ་ལས་མངོན་པར་རྒྱལ་བའི་རྫོགས་པའི་སངས་རྒྱས་བཅོམ་ལྡན་འདས་འདི་ཚུ་ད་ཚར་གཅིག་ད་ག་ཅི་སྨོ་སེམས་ཅན་གྱི་འགྲོ་དོན་རྫོགས་ཞིནམ་ལས་ད་རྟག་འཛིན་ཅན་གྱི་སེམས་ཅན་འདི་ཚུ་འདུལ་བའི་གི་ཆེད་དུ་ལུ་ད་ང་མྱ་ངན་ལས་འདས་ནི་ཨིན་ཟེར་ཐུགས་བཞེད་གནང་མི་གི་སངས་རྒྱས་འདི་ཚུ་ལུ་ཡང་ཏེ་ད་ཐལ་མོ་སྦྱར་ཞིནམ་ལས་ཏེ་ད་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་བཏབ་དགོ་གསུངསམ་མས། ད་ཨ་ནི་གི་དོན་དག་རྡོག་རྡོག་རིལ་རིལ་ག་ཅི་སླབ་སྨོ་ཟེར་བ་ཅིན། བདུད་བཞིའི་གཡུལ་ལས་མངོན་པར་རྒྱལ་བའི་རྫོགས་པའི་སངས་རྒྱས་བཅོམ་ལྡན་འདས། ད་དགོངས་པ་རྫོགས་ནི་ཟེར་ཐུགས་བཞེད་གནང་བའི་གི་སྐབས་སུ། དེ་ལས་རང་གི་ལུས་གུས་པའི་སྒོ་ལས་ཐལ་མོ་སྦྱར། ངག་གུས་པའི་སྒོ་ནས་གསོལ་བ་འདེབས། ཡིད་གུས་པའི་སྒོ་ནས་དད་པ་བསྐྱེད་ཞིནམ་ལས། ཏེ་ད་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་གི་ཆེད་དུ་ལུ། ཏེ་ད་དགོངས་པ་མྱ་ངན་ལས་མི་འདའ་བར་བསྐལ་པ་གྲངས་མེད་པའི་གི་རིང་ལུ་ཡང་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་འདེབས་དགོ་གསུངསམ་མས། ད་ཨ་ནི་འབདཝ་ད་ལུ་ང་བཅས་ཆ་ཁྱབ་ཀྱིས་འབད་དེ་འབད་ས་ཅིན་རུང་རང་གི་དྲིན་ཅན་རྩ་བའི་བླ་མ། ཕྱོགས་བཅུ་ན་བཞུགས་པའི་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་མགྲིན་ཚབ་སྐུ་ཚབ་ཏུ་གྱུར་པའི་གི་ག་སྨོ་ང་བཅས་ར་གི་དྲིན་ཅན་རྩ་བའི་བླ་མ་འདི་ཚུ་ཨིན། ཨ་ནི་འདི་ཚུ་ཡང་ད་དགོངས་པ་མྱ་ངན་ལས་འདས་ནི་ཟེར་ཐུགས་བཞེད་གནང་བའི་སྐབས་སུ་ལུ། ད་ཨ་ནི་མྱ་ངན་ལས་མ་འདའ་བར་བཞུགས་ཏེ་གི་བཀའ་དྲིན་བསྐྱང་གནང་ཟེར་ད་གསོལ་བ་བཏབ་དགོ་གསུངསམ་མས། འདི་དང་དེ་བཟུམ་སྦེ་གི་ཐེག་ཆེན་དགེ་བའི་བཤེས་གཉེན་འདི་ཚུ་ཡང་ཏེ་ད་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལ་བ་བཏབ་དགོ་གསུངསམ་མས། ཨ་ནི་འདི་ལུ་ཡང་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་ཟེར་སླབ་ཨིན། ད་ཡན་ལག་བརྒྱད་པ་བསྔོ་བ་གི། བསྔོ་བའི་གི་ཡན་ལག་འདི་ཨིན་ལགས། འདི་ལུ་ཡང་ད་སྤྱིར་བཏང་གི་བསྔོ་བ་དང་བྱེ་བྲག་ཏུ་བསྔོ་བ་ཟེར་དོན་ཚན་རྣམ་པ་གཉིས་ཀྱི་ཐོག་ལས་བཤདཔ་མས། ད་བསྔོ་བ་བསྔོ་བ་ཟེར་མི་འདི་ག་ཅི་སྨོ། རང་གིས་དུས་གསུམ་དུ་བསགས་བཞག་པའི་དགེ་བའི་རྩ་བ་འདི་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཡང་ད་བསྔོ་ནི་འདི་ལུ་ད་བསྔོ་བ་ཟེར་སླབ་ཨིན་ལགས། ཨིང་སྐད་ནང་འབད་བ་ཅིན་ད་རང་གིས་བསགས་བཞག་པའི་དགེ་བའི་རྩ་བ་འདི་ཌེ་ཌི་ཀེཊ་འབད་ནི་འདི་ཁོ་གི་དོན་ལུ་ཨ་ནི་བསྔོ་བཞག་ནི་འདི་ཨིན་པས། ད་ཨ་ནཱ་ལུ་འདི་སྟོན་པའི་གཞུང་དེ་ཨ་ནཱ། དེ་ལྟར་འདི་དག་ཀུན་བྱས་ཏེ། དགེ་བ་བདག་གིས་བསགས་པ་གང་། དེས་ནི་སེམས་ཅན་ཐམས་ཅད་ཀྱི། སྡུག་བསྔལ་ཐམས་ཅད་བསལ་བར་ཤོག། གསུངས་མས། ད་དེ་ལྟར་ཟེར་ག་ལས། ད་གོང་དུ་བཤད་པ་དེ་ལྟར་ཟེར་སླབ་དོ་ནི། ཡ་གོང་ལུ་མཆོད་པ་ཕུལ་བ་ལས་འགོ་བཙུགས་ཏེ་གི་སྦེ་ད་ལྟོ་བདུན་པ་མྱ་ངན་ལས་མི་འདའ་བ་གསོལ་བ་འདེབས་པའི་བར་དུ་ལུ་ཡན་ལག་བདུན་གསུངས་ཡོདཔ་སྨོ། ཨ་ནི་གསུངས་མི་དེ་རང་གིས་ཚུལ་བཞིན་དུ་འབད་དེ་གི་སྦེ་དེ་དག་ཀུན་བྱས་ཏེ། ཨ་ནི་གོང་དུ་བཤད་པའི་གི་ཡན་ལག་བདུན་པོ་འདི་ཚུ་ཀུན་བྱས་ཏེ་ཡོད་ཚད་མེད་ཚད་ག་ར་རང་གིས་ཚུལ་བཞིན་དུ་འབད་ཞིནམ་ལས་དགེ་བ་བདག་གིས་བསགས་པ་གང་ཟེར། འབད་ཞིནམ་ལས་རང་གིས་བསགས་བཞག་པའི་གི་དགེ་བ་ག་ཅི་ར་ཡོད་དེ་འབད་ས་ཅི་རུང་ཨ་ནི་དེས་ནི་སེམས་ཅན་ཐམས་ཅད་ཀྱི་ཟེར་ག་ལས་ཨ་ནི་དགེ་བའི་གི་མཐུ་སྟོབས་དེ་ཡིས་སེམས་ཅན་ཡོད་ཚད་མེད་ཚད་ག་ར་གི་སྡུག་བསྔལ་ཡོད་ཚད་མེད་ཚད་ག་ར་སེལ་ཐུབ་པ་ཅིག་ཡོང་བར་ཤོག་ཟེར་ཏེ་དགེ་བ་དེ་བསྔོ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་མཆོད་པ་ཕུལ་བ་ཕྱག་འཚལ་བ་སྐྱབས་སུ་འགྲོ་བ་སྡིག་པ་བཤགས་པ་རྗེས་སུ་ཡི་རང་བ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ་མྱ་ངན་ལས་མི་འདའ་བ་གསོལ་བ་གདབ་པ། ད་ཨ་ནི་གི་ཡན་ལག་བདུན་གྱི་བར་ན་ལུ་ཏེ་རང་གིས་ཚུལ་བཞིན་དུ་འབད་ཞིནམ་ལས་དགེ་བ་བསགས་བཞག་མི་ཅིག་ཡོདཔ་སྨོ་ལགས། ཨ་ནི་དགེ་བའི་རྩ་བ་འདི་ད་སེམས་ཅན་ཐམས་ཅད་ཀྱི་ཆེད་དུ་བསྔོ་ནི་ཨིན། འདི་ཡང་སེམས་ཅན་ཐམས་ཅད་ཀྱི་སྡུག་བསྔལ་མ་ལུས་པ་ཐམས་ཅད་སེལ་ཐུབ་པ་ཅིག་ཡོང་བར་ཤོག། ཨ་ནི་མཆོད་པ་ག་ཅི་ལོ་ཡན་ལག་བདུན་འབད་བའི་གི་དགེ་བའི་རྩ་བའི་གི་མཐུ་སྟོབས་འདི་ལས་བརྟེན་ཏེ་གི་སྦེ་སེམས་ཅན་ཐམས་ཅད་ཀྱི་སྡུག་བསྔལ་ཡོད་ཚད་མེད་ཚད་ག་ར་སེལ་ཐུབ་པ་ཅིག་ཡོང་བར་ཤོག་ཟེར་དེ་སྦེ་བསྔོ་ནི་ཨིན་གསུངས་མས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་རྒྱུན་དུ་ཏེ་རང་གིས་དགེ་བ་ཆུང་ཀུ་ལ་ཅིག་གིས་མ་འབད་དེ་འབད་ས་ཅི་རུང་ཏེ་དགེ་བ་བསྔོ་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན། ཨ་ནི་འབདཝ་ལུ་བརྟེན་ཏེ་དུས་རྒྱུན་དུ་ང་བཅས་ར་དགེ་བ་ཆེ་རུང་ཆུང་སུ་ག་ཅི་ར་འབད་དེ་འབད་ས་ཅི་རུང་ཏེ་ཐ་མ་ལུ་ཏེ་དགེ་རྩ་བསྔོ་ནི་འདི་གལ་ཆེ་ལགས། དགེ་རྩ་བསྔོཝ་ད་ལུ་ད་རང་གིས་བསྔོ་ཤེས་པ་ཅིན་ཏེ་རང་གིས་བསྔོ་མ་ཤེས་པ་ཅིན་ཏེ་ད་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དགེ་རྩ་བསྔོ་དོ་བཟུམ་སྦེ་ང་གིས་བསྔོ་ནི་ཨིན་ཟེར་བསྔོ་བཞག་རུང་བཏུབ་ཟེར་ཞུ་ནི་ལགས། ད་ལས་ཡང་ཅིན་ད་སེམས་ཅན་ང་གིས་ད་རིས་དགེ་བའི་རྩ་བ་འདི་ལས་བརྟེན་ཏེ་གི་སྦེ་ང་གིས་དགེ་བའི་རྩ་བ་འབད་བཞག་པའི་འདི་ལས་བརྟེན་ཏེ་གི་སྦེ་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་སྒྲོལ་ནས་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ཉིད་དུ་འགྱུར་བར་ཤོག་ཟེར་ད་ཨ་ནི་སྦེ་བསྔོ་བ་བསྔོ་བཞག་རུང་བཏུབ་ཟེར་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་ཏེ་ནམ་རྒྱུན་དུ་རང་གིས་དགེ་བའི་རྩ་བ་འདི་ཚུ་འབད་འོང་པའི་སྐབས་སུ་ཏེ་ཐ་མ་ལུ་མཇུག་ལུ་ད་བསྔོ་བ་བསྔོ་ནི་འདི་ནམ་ཡང་བརྗེད་ར་བརྗེད་ནི་མི་འོང་ཟེར་ཨ་ནི་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་ད་ག་ཅི་ལོ་སྤྱིར་བསྔོ་བ་ཟེར་མི་འདི་ཨིན་པས། ད་བསྔོ་བ་བསྔོཝ་ད་ལུ་སྤྱིར་བཏང་གི་བསྔོ་བ་གཅིག་དང་ཏེ་བྱེ་བྲག་ཏུ་བསྔོ་བ་རྣམ་པ་གཉིས་ཡོད་ས་ལས་ཏེ་སྤྱིར་བཏང་གི་བསྔོ་བ་དེ་ཨ་ནི་ཨིན་པས། ད་གཉིས་པ་བྱེ་བྲག་ཏུ་བསྔོ་བ་བཤད་པའི་སྐབས་སུ་བྱེ་བྲག་ཏུ་བསྔོ་བ་དེ་ལུ་ཡང་དོན་ཚན་རྣམ་པ་གསུམ་གྱི་ཐོག་ལས་མར་བཤདཔ་འོང་མས། ད་དང་པོ་དེ་ནད་པའི་དོན་དུ་བསྔོ་བ་ཟེར། ད་ནདཔ་ཆ་ཁྱབ་ཀྱི་དོན་དུ་ལུ་བསྔོ་ནི་དེ་ཨིན་པས། ད་ཡར་ལས་མར་འབད་ག་ཅི་ལོ་མཆོད་པ་ཕུལ་བ་ལས་མར་འབད་ཞིནམ་ལས་ཡན་ལག་བདུན་གྱི་བར་ན་ལུ་རང་གིས་ཚུལ་བཞིན་དུ་འབད་ཞིནམ་ལས་བསགས་བཞག་པའི་དགེ་བའི་རྩ་བ་དེ་ཡོདཔ་སྨོ། ཨ་ནི་དགེ་བའི་རྩ་བ་དེ་ཨིན་པ་ནདཔ་གི་ཆེད་དུ་ལུ་ཆེད་དུ་དམིགས་ཞིནམ་ལས་ནདཔ་འདི་ཚུ་གི་དོན་ལུ་ཆེད་དུ་དམིགས་ཞིནམ་ལས་ཏེ་དགེ་བ་འདི་བསྔོ་ནི་ཨིན་པས་ལགས་ན། ག་ཅི་སྦེ་ཟེརཝ་ད་ལུ་ད་ང་བཅས་མི་འདི་ག་ར་ཅོག་ར་གཅིག་སྡུག་བསྔལ་ཡོདཔ་འདི་དེ་འབདཝ་ད་ད་རུང་ཡང་ནདཔ་ཆ་ཁྱབ་ལུ་ཏེ་ད་ང་བཅས་ལས་ལྷག་པའི་ཏེ་སྡུག་བསྔལ་འདི་ཐེབས་ཡོདཔ་སྨོ་ལགས། ཨ་ནི་འབད་ནི་དེ་གིས་ཏེ་འདི་ཚུ་གི་དོན་ལུ་དམིགས་ཞིནམ་ལས་ཏེ་དགེ་བ་འདི་བསྔོ་ནི་ཨིན་པས་ཨ་ན་ལུ། འགྲོ་བ་ནད་པ་ཇི་སྲིད་དུ། ནད་སོས་གྱུར་གྱི་བར་དུ་ནི། སྨན་དང་སྨན་པ་ཉིད་དང་ནི། དེ་ཡི་ནད་གཡོག་བྱེད་པར་ཤོག། ཟེར་ད་དགེ་བ་རྩ་དེ་ཨ་ནི་སྦེ་བསྔོཝ་མས། ད་ག་ཅི་གསུངསམ་སྨོ་ཨ་ན་ལུ། འགྲོ་བ་ནད་པ་ཇི་སྲིད་དུ་ཟེར་ད་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱི་ནད་པ་ནདཔ་ག་དེམ་ཅིག་ཡོད་དེ་འབད་ས་ཅི་རུང་ཨ་ནི་ནདཔ་འདི་ཚུ་ད་ནད་ལས་མ་དྲག་གི་བར་དུ་ནད་ལས་མ་དྲག་གི་བར་དུ་ལུ་ཏེ་ང་ར་སྨན་ཉིད་དུ་འགྱུར་བར་ཤོག་ཟེར། ང་སྨན་ལུ་འགྱུར་ཞིནམ་ལས་ཏེ་ནདཔ་འདི་ཚུ་ནད་ལས་དྲག་ཐུབ་པ་ཅིག་ཡོང་བར་ཤོག་ཟེར། ཡང་ཅིན་སྨན་པ་ཟེར། སྨན་དང་སྨན་པ་ཟེར། ཡང་ཅིན་ང་ཌོག་ཊར་སྨན་པ་ཉིད་དུ་འགྱུར་ཞིནམ་ལས་ཏེ་ང་གིས་ནདཔ་འདི་ཚུ་ལུ་ཕན་ཐོགས་པ་ཅིག་ཡོང་བར་ཤོག་ཟེར། དེ་ཡི་ནད་གཡོག་བྱེད་པར་ཤོག། ཡང་ཅིན་ཏེ་ཨ་ནི་ནདཔ་འདི་ཚུ་གི་ནད་གཡོག་ཅིག་འབད་ཞིནམ་ལས་ཏེ་ང་གིས་ནདཔ་འདི་ཚུ་ལུ་ཕན་ཐོགས་ཅིག་ཕན་ཐོགས་ཚུགས་ཚུགསཔ་ཅིག་འོང་བར་ཤོག་ཟེར་ད་ཨ་ནི་བསྔོཝ་མས། ཏེ་ང་བཅས་ནདཔ་འདི་ཚུ་ལུ་དགོཔ་ཁག་ཆེ་བའི་རིགས་འདི་ག་ཅི་སྨོ། སྨན་པ་ནད་གཡོགཔ་གསུམ་འདི་མས་འདི་སྨོ་ཤིག་ལགས། སྨན་གྱི་གལ་ཆེ་ཤོས་ཅིག་ཨིན། ཌོག་ཊར་གལ་ཆེན་པོ་ཨིན། དེ་ལས་ནད་གཡོགཔ་འདི་གལ་ཆེན་པོ་ཨིན། ད་ཨ་ནི་འབད་ནི་འདི་གིས་ཨ་ནི་རྒྱལ་སྲས་ཞི་བ་ལྷ་ག་ཅི་གསུངསམ་སྨོ། ང་གིས་དགེ་བའི་རྩ་བ་འབད་བཞག་པའི་གི་འདི་ལས་བརྟེན་ཏེ་གི་སྦེ་མ་འོངས་པ་ལུ་ང་ནདཔ་འདི་ཚུ་གི་ཆེད་དུ་ལུ་ཡང་ཅིན་ང་སྨན་ཉིད་དུ་སྐྱེ་བ་བླངས་ཞིནམ་ལས་སེམས་ཅན་ལུ་ནདཔ་འདི་ཚུ་ལུ་ཕན་ཐོགས་ཅིག། ཡང་ཅིན་ང་ཌོག་ཊར་གྱི་སྐྱེ་བ་བླངས་ཞིནམ་ལས་ཏེ་ད་ནདཔ་འདི་ཚུ་ལུ་ཕན་ཐོགས་ཅིག། ཡང་ཅིན་ང་ནདཔ་གི་ནད་གཡོག་ཅིག་གི་ལུས་སུ་སྐྱེ་ལེན་ཞིནམ་ལས་ང་གིས་ནདཔ་འདི་ཚུ་ལུ་ཕན་ཐོགས་ཅིག་འོང་བར་ཤོག་ཟེར་ཨ་ནི་བསྔོཝ་མས་ལགས་ཨ་ནི། འདི་ཡང་ད་འགྲོ་བ་རིགས་དྲུག་གི་ནདཔ་འདི་ཚུ་ ནད་ལས་མ་དྲག་གི་བར་དུ་ཨིན་པས་སྨ་རེ། ནདཔ་གཅིག་དང་གཉིས་ཀྱི་དོན་ལུ་མེན་པར་འབད་ཞིན་ན་འགྲོ་བ་རིགས་དྲུག་གི་ནདཔ་ག་དེམ་ཅིག་ཡོདཔ་སྨོ། ཨ་ནི་འདི་ཚུ་ནད་ལས་མ་དྲག་གི་བར་དུ། ད་ནད་འདི་ལུ་རླུང་མཁྲིས་བད་ཀན་གྱི་ནད་ལེ་ཤ་ཡོདཔ་སྨོ་ལགས། ཨ་ནི་འདི་ཚུ་ད་མ་དྲག་གི་བར་དུ་ལུ་ཏེ་ང་སྨན་ཉིད་དུ་གྱུར། སྨན་པ་ཉིད་དུ་གྱུར། ནད་གཡོགཔ་ཉིད་དུ་གྱུར་ཞིན་ན་སྦེ་ང་གིས་ནདཔ་འདི་ཚུ་ལུ་ཕན་ཐོགས་ཚུགསཔ་ཅིག་འོང་བར་ཤོག་ཟེར། ཨ་ནི་འབད་ཞིན་ན་སྦེ་ན་བའི་གི་སྡུག་བསྔལ་ཡང་སེལ་ཐུབ་པ་ཅིག་འོང་བར་ཤོག་ཟེར། ཨ་ནི་ནདཔ་འདི་ཚུ་གི་ཆེད་དུ་ཏེ་བསྔོ་ཞིན་ན་སྦེ་ཏེ་བསྔོ་བའི་གི་སྐོར་འདི་ཨ་ནི་ཨིན་པས། དེ་ལས་གཉིས་པ་བཀྲེས་སྐོམ་པའི་དོན་དུ་བསྔོ་བ་ཟེར། ད་ང་བཅས་འཇིག་རྟེན་འཛམ་བུ་གླིང་འདི་ནང་ལུ་སྤྱིར་བཏང་ད་ཅི་ཞུ་དོ་བཟུམ་སྦེ་སེམས་ཅན་ཐམས་ཅད་ག་ར་ཏེ་ད་སྡུག་བསྔལ་ཡོད་པའི་གི་རང་བཞིན་ཅིག་ཨིན། ཨིན་དེ་གིས་འབད་ས་ཅི་རུང་ད་ལ་ལུ་ཅིག་བཟའ་ནི་མེད་འཐུང་ནི་མེད་དེ་གིས་སྦེ་སྡུག་བསྔལ་གྱིས་མནར་ཏེ་གི་ཡོད་མི་སེམས་ཅན་ལེ་ཤ་ཡོད་ལགས། ཨིན་པ། ཨ་ནི་འདི་ཚུ་ལུ་སྡུག་བསྔལ་སྤྱིར་བཏང་གི་མི་འདི་ཚུ་ལས་ལྷག་སྦེ་ཡོདཔ་མས། ཨིན་པ། ད་ཨ་ནི་འདི་ཚུ་གི་ཆེད་དུ་ལུ་དམིགས་ཞིན་ན་སྦེ་ཏེ་ད་རུང་དགེ་བ་འདི་བསྔོཝ་མས་ཨ་ནཱ། འདི་སྟོན་པའི་གི་གཞུང་འདི་ཨ་ནཱ། ཟས་དང་སྐོམ་གྱི་ཆར་ཕབ་སྟེ། བཀྲེས་དང་སྐོམ་པའི་སྡུག་བསྔལ་བསལ། མུ་གེའི་བསྐལ་པ་བར་མའི་ཚེ། བདག་ནི་ཟས་དང་སྐོམ་དུ་འགྱུར། ཟེར་གསུངས་མས། ད་ཨ་ནི་བཟའ་ནི་མ་ཐོབ་འཐུང་ནི་མ་ཐོབ་སྦེ་འབད་ཞིན་ན་སྦེ་ལྟོཝ་བཀྱེས་ཁ་སྐོམ་སྟེ་ཡོད་པའི་གི་སྡུག་བསྔལ་འདི་ཚུ་ད་སེལ་བའི་ཆེད་དུ་ལུ་ཏེ་དགེ་རྩ་འདི་བསྔོཝ་མས་ཨ་ནཱ། ཨ་ནཱ་མུ་གེའི་བསྐལ་པའི་བར་མའི་ཚེ་ཟེར་དང་པ་ཚིག་འདི་ཨ་ནི་འགྲེལ་བཤད་རྐྱབ་དགོ་པས། མུ་གེའི་བསྐལ་པའི་བར་མའི་ཚེ་ཟེར་ག་ལས། ད་མུ་གེ་ཟེར་མི་འདི་བཟའ་ནི་མེད་འཐུང་ནི་མེད་པའི་གི་དུས་ཚོད་འདི་ལུ་མུ་གེ་གི་དུས་ཚོད་འདི་ལུ་སླབ་ཨིན། མུ་གེ་བྱུང་མུ་གེ་ཐེབས་ནི་མས་མུ་གེ་ཐེབས་ནི་མས་ཟེར་མི་འདི་ག་ཅི་སླབ་སྨོ། མི་འདི་ཚུ་བཟའ་ནི་མ་ཐོབ་འཐུང་ནི་མ་ཐོབ་པའི་གི་དུས་ཚོད་ཅིག་ཤར་འོངམ་ད་ལུ་ཨ་ནི་ལུ་མུ་གེ་གི་དུས་ཟེར་སླབ་ཨིན། ད་ང་བཅས་མུ་གེ་གི་བསྐལ་པ་ཅིག་འབྱུང་ནི་གི་དུས་ཅིག་ཡོད་པས་ད། མུ་གེ་བསྐལ་པ་འདི་ནམ་འབྱུངམ་སྨོ་ཟེར་བ་ཅིན་ཚེ་ལོ་10་པའི་གི་དུས་སུ། ད་ཨ་ནི་མུ་གེ་གི་བསྐལ་པ་གསུམ་གྱི་ནང་ན་བར་གྱི་ནང་གསེས་ཅིག་ཨ་ནི་མུ་གེ་བསྐལ་པ་གསུམ་འབྱུང་ནི་ལོ་7་ཟླ་བ་7་ཞག་7་ཟེར་ཨ་ནི་འབྱུང་ནི་ཡོད་གསུངས་མས། མ་འོངས་པ་ནང་ལུ་ཚེ་ལོ་10་པའི་གི་དུས་སུ་མུ་གེ་གི་བསྐལ་པ་བར་མ་ཟེར་མི་ཅིག་འབྱུང་ནི་ཡོད་པས། ཨ་ནི་འབྱུང་བའི་གི་དུས་དེ་ལུ་གསུངས་མས། མ་འོངས་པ་ཚེ་ལོ་10་པའི་དུས་སུ་མུ་གེ་གི་བསྐལ་པ་དེ་བར་མ་དེ་འབྱུང་བའི་གི་དུས་དེའི་ཚེ་གསུངས་མས། བདག་ནི་ཟས་དང་སྐོམ་དུ་འགྱུར་ཟེར། ང་གསུངས་མས། བདག་ནི་ང་ཟས་ལུ་འགྱུར། དེ་ལས་ཁ་སྐོམ་སེལ་བའི་གི་ཆུ་བསིལ་བ་ཡན་ལག་ཆུ་མོ་ཡན་ལག་བརྒྱད་ལྡན་དང་འདྲ་བའི་གི་ཆུ་ལུ་འགྱུར་ཞིན་ན་སྦེ་དེ་ལས་ཏེ་ད་ཟས་ཀྱི་ཆར་པ་ཕབ། སྐོམ་པའི་གི་ཆུ་ཡི་ཆར་པ་བབས་ཞིན་ན་སྦེ་བཀྲེས་དང་སྐོམ་པའི་སྡུག་བསྔལ་བསལ། བཀྲེས་པའི་གི་སྡུག་བསྔལ་སྐོམ་པའི་གི་སྡུག་བསྔལ་དེ་ཚུ་ག་ར་སེལ་ཚུགསཔ་ཅིག་འོང་བར་ཤོག་ཟེར་དགེ་རྩ་དེ་ཨ་ནི་བསྔོཝ་མས་ད། ཨིན་མས། ཡན་ལག་བདུན་གྱི་རིང་ལུ་མཆོད་པ་ཕུལ་བ་ནས་འབད་ཞིན་ན་སྦེ་མར་མྱ་ངན་ལས་མི་འདའ་བར་གསོལ་བ་བཏབ་པའི་བར་གྱི་རང་གིས་ཚུལ་བཞིན་དུ་འབད་བའི་གི་འདི་ལས་བརྟེན་ཏེ་བྱུང་བའི་དགེ་བའི་རྩ་བ་ཅིག་ཡོདཔ་སྨོ། ཨ་ནི་དགེ་བའི་རྩ་བ་འདི་ཏེ་ཨ་ནི་བཟའ་ནི་མ་ཐོབ་འཐུང་ནི་མ་ཐོབ་པའི་གི་སྡུག་བསྔལ་གྱིས་མནར་ཏེ་ཡོད་པའི་གི་སེམས་ཅན་འདི་ཚུ་གི་དོན་ལུ་དམིགས་ཞིན་ན་སྦེ་ཏེ་དགེ་རྩ་འདི་བསྔོཝ་མས་ཨ་ནཱ་ལུ། ད་ཨ་ནི་དགེ་བ་བསྔོ་བའི་ག་ཅི་བསྔོཝ་སྨོ། མ་འོངས་པ་མུ་གེ་གི་བསྐལ་པ་བར་མ་ཟེར་མི་དེ་འབྱུང་བའི་གི་དུས་དེའི་ཚེ་ན་ལུ་ང་ཟས་ཕུན་སུམ་ཚོགས་པ་ལུ་འགྱུར། སྐོམ་པའི་གི་ཁ་སྐོམ་སེལ་བའི་གི་ཆུ་ཆུ་མོ་ཡན་ལག་བརྒྱད་ལྡན་ལྟ་བུ་ལུ་འགྱུར་ཞིན་ན་སྦེ་དེ་ལས་ཟས་ཀྱི་ཆར་པ་ཕབ། སྐོམ་པའི་གི་ཆུ་ཁ་སྐོམ་སེལ་བའི་གི་ཆུ་ཆར་པ་ཕབ་ཞིན་ན་སྦེ་ཏེ་ཨ་ནི་བཀྲེས་པའི་གི་སྡུག་བསྔལ་སྐོམ་པའི་གི་སྡུག་བསྔལ་ཡོད་ཚད་མེད་ཚད་ཅིག་ག་ར་སེལ་ཚུགསཔ་ཅིག་འོང་བར་ཤོག་ཟེར། ད་ཨ་ནི་དགེ་རྩ་དེ་ཨ་ནི་བསྔོཝ་མས་ལགས། ད་ཨ་ནི་འབད་ནི་དེ་གིས་ང་བཅས་ཆ་ཁྱབ་ཀྱིས་འབད་དེ་འབད་ས་ཅི་རུང་ཏེ་ད་དགེ་བའི་རྩ་བ་དེ་བསགས་པའི་སྐབས་སུ་མ་འོངས་པ་ཚེ་ལོ་10་པའི་གི་དུས་སུ་ཏེ་མུ་གེ་གི་བསྐལ་པ་བར་མ་འབྱུང་བའི་སྐབས་སུ་མི་དེ་ཚུ་བཟའ་ནི་མ་ཐོབ་འཐུང་ནི་མ་ཐོབ་པའི་གི་སྡུག་བསྔལ་གྱིས་སྦེ་གནམ་མེད་ས་མེད་མནར་ནི་གི་དུས་ཚོད་ཅིག་ལྷོད་ནི་མས་པ། ཨ་ནི་གི་དོན་ལུ་དམིགས་ཞིན་ན་སྦེ་ད་ལྟོ་ང་བཅས་ར་དགེ་བ་སྒྲུབ་པའི་སྐབས་སུ་དེའི་དོན་དུ་ལུ་ཏེ་དགེ་རྩ་རེ་བསྔོ་བཞག་པ་ཅིན་ཏེ་མ་འོངས་པ་ཨ་ནི་མུ་གེ་བསྐལ་པ་བར་མ་འབྱུང་བའི་གི་ཚེ་ན་ཏེ་སེམས་ཅན་དེ་ཚུ་ལུ་ཕན་ཐོགས་པའི་གི་དུས་ཅིག་ཤར་འོང་ག་ཡང་མི་ཤེས་ལགས། དེ་འབད་ནི་དེ་གིས་ཏེ་རང་དགེ་བའི་རྩ་བ་བསགས་པའི་སྐབས་སུ་མ་འོངས་པ་མུ་གེ་གི་བསྐལ་པ་བར་མ་འབྱུང་བའི་སྐབས་སུ་ང་གིས་ད་ག་ཅི་སྨོ་ང་ར་ཟས་དང་སྐོམ་པའི་གི་ད་ཁ་སྐོམ་སེལ་བའི་གི་ཆུ་ལུ་འགྱུར་ཞིན་ན་སྦེ་ད་ཨ་ནི་མུ་གེ་ཐེབས་པའི་གི་སེམས་ཅན་དེ་ཚུ་གི་སྡུག་བསྔལ་ག་ར་སེལ་ཚུགསཔ་ཅིག་འོང་བར་ཤོག་ཟེར་ཏེ་ད་ལྟོ་དགེ་རྩ་དེ་དེ་སྦེ་བསྔོ་བཞག་པ་ཅིན་ཏེ་མ་འོངས་པ་ནང་ལུ་དུས་དེ་ཤར་འོང་པའི་སྐབས་སུ་ཕན་ཐོགས་པའི་དུས་ཅིག་ཤར་འོང་ཟེར་དེ་སྦེ་མནོ་བཏངམ་མས། འོང་ཡ། ད་ཨ་ནེམ་ཅིག་གིས་བཀྲེས་སྐོམ་གྱི་དོན་དུ་བསྔོ་བཞག་མི་དེ་རྫོགས་པས་ད། ད་དབུལ་པོའི་དོན་དུ་བསྔོ་བ་དེ་ཨིན་གསུམ་པ། དབུལ་པོའི་དོན་དུ་བསྔོ་བ། ད་དབུལ་པོའི་དོན་དུ་བསྔོ་བ་དབུལ་པོ་ཟེར་མི་དེ་སྤྱང་ཀ་དེ་ལུ་སླབ་པས། ད་སྤྱིར་བཏང་མི་ད་ཅི་ཞུ་དོ་བཟུམ་སྦེ་མི་ཡོད་ཚད་མེད་ཚད་ཅིག་ལུ་སྡུག་བསྔལ་དེ་ཡོདཔ་མས་ཏེ། དེ་འབདཝ་ད་ལུ་མི་སྤྱང་ཀ་ལུ་ད་རུང་སྡུག་བསྔལ་ཅིག་ཐེབས་འདུག་པ་སྨོ། ད་ཨ་ནི་དེ་ཚུ་གི་དོན་དུ་ལུ་དགེ་རྩ་བསྔོ་བཞགཔ་མས་ཨ་ནཱ། ད་འདི་གི་ཨ་ནཱ་དོན་དག་དེ་སེམས་ཅན་ཕོངས་ཤིང་དབུལ་བ་ལ། བདག་ནི་མི་ཟད་གཏེར་གྱུར་ཏེ། ཡོ་བྱད་མཁོ་དགུ་སྣ་ཚོགས་སུ། མདུན་དུ་ཉེ་བར་གནས་གྱུར་ཅིག་ཟེར་གསུངསམ་མས། སེམས་ཅན་ཕོངས་ཤིང་དབུལ་བ་ལ་ཟེར་ད་ སེམས་ཅན་ལ་ལོ་ཅིག་ད་ཕོངས་ཤིང་ཟེར་ག་ལས་རྒྱུ་ནོར་ལོངས་སྤྱོད་ཀྱིས་ཕོངས། བཟའ་ནི་འཐུང་ནི་གིས་ཕོངས། ད་ཕོངས་ཟེར་བ་ཅིན་མེད་པའི་གི་དོན་དག་ཨིན། ད་ཨ་ནི་སྤྱང་ཀ་འགྱོ་སྟེ་གི་སྡོད་པའི་གི་སེམས་ཅན་འདི་ཚུ་ལུ་གསུངས་མས། ཨ་ནི་འདི་ཚུ་གི་དོན་ལུ་འབད་ཞིནམ་ལས་བདག་ནི་མི་ཟད་གཏེར་གྱུར་ཏེ་ཟེར་ང་རྒྱུ་ནོར་ལོངས་སྤྱོད་མི་ཟད་པའི་གི་གཏེར་རིན་ཆེན་གསེར་དང་དངུལ་ཟངས་ལ་སོགས་པའི་གི་གཏེར་ལུ་གྱུར་ཞིནམ་ལས་གཏེར་གྱི་རང་བཞིན་དུ་གྱུར་ཞིནམ་ལས་དེ་ལས་ཡོ་བྱད་མཁོ་དགུ་སྣ་ཚོགས་སུ་ཟེར་ག་ལས་ད་ཁོང་འདི་ཚུ་ལུ་ག་ཅི་དགོཔ་སྨོ། བཟའ་ནི་དགོ་པ་ཅིན་བཟའ་ནི། འཐུང་ནི་དགོ་པ་ཅིན་འཐུང་ནི། གྱོན་ནི་དགོ་པ་ཅིན་གྱོན་ནི། ད་ཨ་ནི་འདི་ཚུ་གི་རིགས་རྣམ་པ་སྣ་ཚོགས་སུ་དོན་དུ་ཉེ་བར་གནས་གྱུར་ཅིག། ཨ་ནི་ལུ་གྱུར་ཞིནམ་ལས་ཏེ་ཁོང་ར་ཚུ་གི་གང་ལ་གང་འདོད་ཀྱི་རེ་བ་འགྲུབ་པའི་གི་ཆེད་དུ་ལུ་ཏེ་ང་གིས་ཏེ་ཁོང་ཆ་ཁྱབ་ཀྱི་གདོང་ཁ་ལུ་སྤྲང་པོ་སྤྱང་ཀ་འདི་ཚུ་གི་དོན་དུ་ལུ་ཏེ་གནས་ཚུགསཔ་ཅིག་ཡང་འོང་བར་ཤོག་ཟེར་དགེ་རྩ་བསྔོཝ་མས། མདོར་ན་ག་ཅི་སླབ་སྨོ། སེམས་ཅན་འདི་ཚུ་སྤྱང་ཀ་བཟའ་ནི་མ་གཏོགས་འཐུང་ནི་མ་གཏོགས་གྱོན་ནི་མེད་པའི་གི་སྤྱང་ཀ་འདི་ཚུ་གི་དོན་ལུ་དམིགས་ཞིནམ་ལས་ང་རྒྱུ་ནོར་ལོངས་སྤྱོད་ཟད་ནི་མེད་པའི་གི་མི་ཟད་པའི་གི་ནོར་བུ་རིན་པོ་ཆེ་གི་གཏེར་ལུ་གྱུར་ཞིནམ་ལས་དེ་ལས་ཨ་ནི་སྤྱང་ཀ་འདི་ཚུ་གི་སྡུག་བསྔལ་ག་ཅི་ཡོདཔ་སྨོ། ཨ་ནི་སྤྱང་ཀ་འདི་ཚུ་ལུ་སྡུག་བསྔལ་ག་ཅི་ཡོདཔ་སྨོ། ཨ་ནི་འདི་ཚུ་སེལ་བའི་ཆེད་དུ་ལུ་ཁོང་འདི་ཚུ་ལུ་ག་ཅི་དགོཔ་སྨོ། ཨ་ནི་དགོ་པ་རང་རང་སོ་སོ་གི་རེ་བ་དང་འདོད་པ་བཞིན་དུ་ཕར་བྱིན་ཞིནམ་ལས་ཏེ་ཁོང་ཚུ་གི་སྡུག་བསྔལ་འདི་སེལ་ཚུགསཔ་ཅིག་འོང་བར་ཤོག་ཟེར་དགེ་རྩ་འདི་ཨ་ནི་བསྔོཝ་མས། སྤྱང་ཀ་གི་དོན་དུ་བསྔོཝ་ད་ལུ་ཨ་ནི་སྦེ་བསྔོ་དགོ་ཟེརཝ་མས་ད། ད་ཨ་ནི་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ད་རང་གིས་དགེ་བའི་རྩ་བ་རེ་བསགས་པའི་སྐབས་སུ་ཏེ་མི་སྤྱང་ཀ་འདི་ཚུ་གི་ཆེད་དུ་བསྔོ་ཞིནམ་ལས་དགེ་རྩ་རེ་བསྔོ་བཞག་པ་ཅིན་ཏེ་ཕན་ཐོགས་འོང་སྲིད་ཟེར་ཞུ་ནི་ལགས། དཔེར་ན་ཏེ་རང་གིས་དགེ་བ་རྩ་བ་ཆུང་ཀུ་ཅིག་བསགས་པའི་སྐབས་སུ་ཏེ་ཨ་ནི་གི་བསྔོ་བ་འདི་བསྔོ་ས་ཡ། ད་འཇིག་རྟེན་འཛམ་བུ་གླིང་འདི་ནང་ལུ་ད་མི་སྤྱང་ཀ་ལེ་ཤ་ཅིག་འདུག། ཨ་ནི་བཟའ་ནི་མ་ཐོབ་འཐུང་ནི་མ་ཐོབ་གྱོན་ནི་མ་ཐོབ་པའི་གི་སྡུག་བསྔལ་ལེ་ཤ་ཅིག་འདུག། ད་ཨ་ནི་འབདཝ་ད་ལུ་ང་གིས་དགེ་བའི་རྩ་བ་བསགས་པའི་མཐུ་དང་ནུས་པ་ལས་བརྟེན་ཏེ་ད་ཁོང་ཆ་ཁྱབ་ལུ་བཟའ་ནི་མ་ཐོབ་མི་ཚུ་བཟའ་ནི་དང་གྱོན་ནི་མ་ཐོབ་མི་ཚུ་ལུ་གྱོན་ནི་དང་སྡོད་ས་མེད་མི་ཚུ་ལུ་སྡོད་ས་ཨ་ནི་འདི་ཚུ་གི་ད་རེ་རེ་བཞིན་དུ་ཐོབ་ཞིནམ་ལས་ཁོང་ཚུ་གི་སྡུག་བསྔལ་འདི་ཚུ་སེལ་ཚུགསཔ་ཅིག་འོང་བར་ཤོག་ཟེར་ཏེ་བསྔོ་ཞུ་བ་ཅིན་ཏེ་དགེ་རྩ་བསྔོ་ཚུགས་པ་ཅིན་གནམ་མེད་ས་མེད་ཀྱི་ལེགས་ཤོམ་ཡོད་ཟེར་དེ་སྦེ་ཞུ་ནི་ལགས། ད་ཨ་ནེམ་ཅིག་གིས་ཏེ་ཡན་ལག་བརྒྱད་པ་བསྔོ་བའི་གི་ཡན་ལག་འདི་མཇུག་བསྡུཝ་ཨིན་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་རང་གི་རྒྱུད་དག་པར་བྱ་བ་ལུ་ཏེ་ཡན་ལག་བརྒྱད་འདུག་པ་སྨོ་ལགས། མཆོད་པ་ཕུལ་བ། ཕྱག་འཚལ་བ། སྐྱབས་སུ་འགྲོ་བ། སྡིག་པ་བཤགས་པ། རྗེས་སུ་ཡི་རང་བ། ཆོས་ཀྱི་འཁོར་ལོ་བསྐོར་བར་བསྐུལ་བ། མྱ་ངན་ལས་མི་འདའ་བར་གསོལ་བ་བཏབ་པ། བསྔོ་བ་རྒྱས་པ། བསོད་ནམས་བསྔོ་བ་ཟེར། ད་ཨ་ནི་ཡན་ལག་བརྒྱད་ཅིག་འདུག་པ་སྨོ་ལགས། ད་ཨ་ནི་ཡན་ལག་བརྒྱད་འདི་ཨ་ནེམ་ཅིག་གི་ནང་འཁོད་ནང་ལུ་མཇུག་བསྡུ་འགྱོཝ་ཨིན་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་རང་གི་རྒྱུད་འདི་ད་གཙང་ཏོག་ཏོ་བཟོ་ཚརཝ་ཨིན་ད། བྱང་ཆུབ་ཀྱི་སེམས་འདི་རང་གི་རྒྱུད་ལུ་བླངས་པ་དང་བཅས་པ་ལུ་དང་པ་རང་གི་རྒྱུད་འདི་གཙང་ཏོག་ཏོ་བཟོ་དགོ་ནི་དེ་གིས། ད་རང་གི་རྒྱུད་འདི་གཙང་ཏོག་ཏོ་བཟོཝ་ད་ལུ་ག་ཅི་གིས་བཟོ་ནི་སྨོ་ཟེརཝ་ད་ལུ་ཨ་ནི་ད་ཡན་ལག་བརྒྱད་ཀྱི་ཐོག་ལས་གཙང་ཏོག་ཏོ་བཟོ་དགོ་ཟེར། ཡོངས་གྲགས་ལུ་དུས་རྒྱུན་དུ་འབདཝ་ད་ཡན་ལག་བདུན་པ་ཟེར་ཞུཝ་ཨིན། ད་ལྟོ་ནཱ་སྤྱོད་འཇུག་གི་སྐབས་སུ་ལུ་ཏེ་སྐྱབས་འགྲོ་གི་ཡན་ལག་འདི་དམིགས་བསལ་ཡོད། ད་སྤྱིར་བཏང་ནམ་རྒྱུན་དུ་འབད་བ་ཅིན་ཡན་ལག་བདུན་ལས་བརྒལ་མེད། སྐྱབས་འགྲོ་གི་ཡན་ལག་འདི་མེད་ཨིན་མས། ད་ཨ་ནི་འབད་ནི་དེ་གིས་ཡན་ལག་བརྒྱད་ཀྱི་ཐོག་ལས་རང་གི་རྒྱུད་འདི་གཙང་ཏོག་ཏོ་བཟོ་ཞིནམ་ལས་ད་ག་ཅི་འབད་དགོཔ་སྨོ་ཟེརཝ་ད་ལུ་གཞན་དོན་ལུ་བློ་སྦྱོང་བ་ཟེར། ད་སྦྱོར་བ་བཤད་པའི་སྐབས་སུ་རང་གི་རྒྱུད་དག་པར་བྱ་བ་དང་གཞན་དོན་ལུ་བློ་སྦྱོང་བ་ཟེར་དོན་ཚན་རྣམ་པ་གཉིས་ཐོན་ཡོདཔ་སྨོ། གཉིས་ཐོན་ས་ལས་ད་རང་གི་རྒྱུད་དག་པར་བྱ་བ་ཟེར་མི་འདི་རྫོགས་ཚར་ཡི་ལགས། ད་གཞན་དོན་ལུ་བློ་སྦྱོང་བ་ཟེར་མི་འདི་ད་རུང་ཡང་བྱང་ཆུབ་ཀྱི་སེམས་འདི་རང་གི་རྒྱུད་ལུ་བླང་དགོ་པ་ཅིན་རང་གི་སེམས་འདི་གཞན་དོན་གྱི་ཆེད་དུ་ལུ་ཏེ་སྦྱོང་བ་འབད་དགོ་ཟེར། སྦྱོང་བརྡར་བྱེད་དགོ་ཟེར་མས། རང་གི་སེམས་འདི་ནམ་ར་འབད་རུང་གཞན་དོན་གྱི་ཆེད་དུ་སྒྲུབ་ནི་ཟེར་མི་གི་དོན་ལུ་ཏེ་སྦྱོང་བ་འབད་དགོ་ཟེར། ད་ལྟོ་འབད་བ་ཅིན་རང་གི་དོན་དག་སྒྲུབ་ནི་རང་གི་དོན་ལུ་རྐྱངམ་ཅིག་མནོ་བསམ་མ་གཏོགས་ཏེ་གཞན་དོན་ལུ་མནོ་བསམ་བཏང་ར་མི་ཚུགས་པས་སྨོ། ཨ་ནི་འབད་ནི་དེ་གིས་ད་གཞན་དོན་གྱི་དོན་དུ་ལུ་ཡང་ད་ཆུང་ཀུ་ཆུང་ཀུ་ཆུང་ཀུ་ཚུ་ཡར་སྦེ་འབད་ཞིནམ་ལས་ད་རང་གི་སེམས་འདི་སྦྱོང་དགོ་ཟེར་གསུངས་མས། ད་གཞན་དོན་ལུ་བློ་སྦྱང་ཚུལ་སྐོར་འདི་བཤདཔ་མས་ཨ་ནཱ་ལུ། འོང་ཡ། འདི་ལུ་ཡང་ཐམས་ཅད་བཏང་བ་སྤྱིར་བསྟན་པ་དང་ལུས་གཏོང་བ་བྱེ་བྲག་ཏུ་བཤད་པ་ཟེར་རྣམ་པ་གཉིས་འདུག། དང་པོ་འདི་ལུ་ཡང་གཏོང་བྱ་བཤད་པ་དང་དེའི་རྒྱུ་མཚན་བཤད་པ་ཟེར་རྣམ་པ་གཉིས་འདུག། ད་དང་པོ་ད་གཞན་དོན་ལུ་བློ་སྦྱང་བའི་སྐབས་སུ་ད་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་ཕར་བྱིན་ནི་འདི་ཚུ་ག་ར་གཞན་དོན་གྱི་ཆེད་དུ་མས། དེ་ར་དེ་བཟུམ་སྦེ་རང་གི་དགེ་བའི་རྩ་བ་འདི་ཚུ་ཡང་གཞན་གྱི་དོན་དུ་བྱིན་ནི་ཡོདཔ་མས། ད་ཨ་ནི་བཟུམ་སྦེ་རང་གི་གཟུགས་ཁ་ལུ་ཏེ་ད་གྱོན་ནི་གོ་ལ་གཅིག་གཉིས་དེ་ཅིག་ཡོད་རུང་དེ་ཡང་བགོ་བཤའ་རྐྱབ་སྟེ་གི་བྱིན་ཚུགས་པ་ཅིན་དེ་ཡང་གཞན་དོན་གྱི་ཆེད་དུ་ལུ་རང་གི་སེམས་འདི་སྦྱོངམ་མས། ད་ཨ་ནི་བཟུམ་གྱི་སྐོར་འདི་སྟོནམ་མས་ཨ་ནཱ་ལུ། ལུས་དང་དེ་བཞིན་ལོངས་སྤྱོད་དང་། འདི་གསུམ་དགེ་བ་ཐམས་ཅད་ཀྱང་། སེམས་ཅན་ཀུན་གྱི་དོན་སྒྲུབ་ཕྱིར། ཕངས་པ་མེད་པར་གཏང་བར་བྱ། ཟེར་གསུངསམ་མས། ད་དང་པ་མར་ལས་ད་གཏང་བར་བྱ་ཟེར་མི་ཚིག་འདི་མར་ལས་ཡར་འགྲེལ་བཤད་རྐྱབ་པ་ཅིན་གཏང་བར་བྱ་ཟེར། མི་གཞན་ལུ་བཏང་ད་ཟེརཝ་མས། མི་གཞན་ལུ་སྤྲོད་ད་ཟེརཝ་མས། ག་དེ་སྦེ་སྤྲོད་དགོཔ་སྨོ་ཟེརཝ་ད་ལུ་ཕངས་པ་མེད་པ། སེར་སྣ་མེད་པའི་གི་ཐོག་ལས་ཟེརཝ་མས། ཕངས་སེམས་མེད་པའི་གི་ཐོག་ལས་གཞན་ལུ་སྤྲོད་དགོ་ཟེརཝ་མས། ད་ཕར་ག་ཅི་གི་དོན་ལུ། ཕར་མི་གཞན་ལུ་སྤྲོད་ཟེརཝ་ད་ལུ་ག་ཅི་གི་དོན་ལུ་སྤྲོད་ཟེརཝ་ད་ལུ་སེམས་ཅན་ཀུན་གྱི་དོན་སྒྲུབ་ཕྱིར། སེམས་ཅན་འདི་ཚུ་གི་དོན་དག་སྒྲུབ་པའི་གི་ཆེད་དུ་ལུ་ཏེ་ཕངས་པ་མེད་པར་བཏང་ད་ཟེརཝ་མས། ད་སེམས་ཅན་གྱི་དོན་དག་སྒྲུབ་པའི་ཆེད་དུ་ལུ་ཕངས་སེམས་མེད་པའི་ཐོག་ལས་སེར་སྣ་མེད་པའི་ཐོག་ལས་ཕར་བཏང་ཟེར་བ་མི་བཏུབ་པས། ག་ཅི་བཏང་ཟེརཝ་ད་ལུ་ཨ་ནཱ་ལུས་དང་དེ་བཞིན་ལོངས་སྤྱོད་དང་། དུས་གསུམ་དགེ་བ་ཐམས་ཅད་ཀྱང་ཟེར་ཨ་ནཱ་རང་གི་ལུས་བཏང་ད་ཟེརཝ་མས། སེམས་ཅན་གྱི་དོན་སྒྲུབ་པའི་གི་ཆེད་དུ་ལུ་རང་གི་ལུས་འདི་ཡང་ཕར་བཏང་ད་ཟེརཝ་མས། དེ་བཞིན་ལོངས་སྤྱོད་དང་ཟེར་ག་ལས་དེ་བཟུམ་སྦེ་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་ཡང་གཞན་དོན་སྒྲུབ་པའི་གི་ཆེད་དུ་ལུ་ཕངས་སེམས་མེད་པའི་ཐོག་ལས་ཕར་བཏང་ད་ཟེརཝ་མས། དེ་ཡང་མ་ཚད་པར་དུས་གསུམ་དགེ་བ་ཐམས་ཅད་ཀྱང་ཟེར་དུས་གསུམ་དུ་བསགས་བཞག་པ། འདས་པ་མ་འོངས་པ་ད་ལྟ་བ་གི་རིང་ལུ་ཡང་རང་གིས་བསགས་བཞག་པའི་གི་དགེ་བའི་རྩ་བ་ག་ཅི་ཡོད་དེ་འབད་ས་ཅི་རུང་དེ་ཚུ་ག་ར་སེམས་ཅན་ཀུན་གྱི་དོན་དག་སྒྲུབ་པའི་གི་ཆེད་དུ་ལུ་ཕངས་པ་དང་སེར་སྣ་མེད་པའི་གི་ཐོག་ལས་ཏེ་ཕར་བཏང་ད་ཟེརཝ་མས། ཕངས་པ་མེད་པར་གཏང་བར་བྱ། ད་ཨ་ནི་འབད་ནི་དེ་གིས་ཏེ་རང་ལུ་རྒྱུ་ནོར་ལོངས་སྤྱོད་ཏེ་ཆུང་ཀུ་རེ་ཡོད་པ་ཅིན་ཆུང་ཀུ་རེ་བགོ་བཤའ་རྐྱབ་བྱིན། ཏེ་ད་ག་དེམ་ཅིག་བཏང་ཚུགས་ཚུགས་ཅིག་བཏང་པ་ཅིན་ཏེ་རང་གི་སེམས་དེ་ཨ་ནེམ་ཅིག་གཞན་དོན་གྱི་ཆེད་དུ་དོན་དག་སྒྲུབ་ནི་ལུ་ཏེ་རང་གི་སེམས་དེ་སྦྱོང་བརྡར་དེ་སྦེ་ཐེབས་ནི་ཡོད་ལགས། དེ་འབདཝ་ལུ་བརྟེན་ཏེ་དང་པ་ར་ཏེ་རྒྱུ་ནོར་ལོངས་སྤྱོད་རྡོག་རྡོག་རིལ་རིལ་སྦེ་བཏང་མ་ཚུགས་ཏེ་འབད་ས་ཅི་རུང་ཨའེ་ང་གིས་གཞན་ལུ་བྱིན་དགོ་པས། གཞན་གྱི་དོན་ཅིག་སྒྲུབ་ཚུགས་པ་ཅིན་ཟེར་ཨ་ནེ་སྦེ་མནོ་བསམ་བཏང་བཏང་། ཏེ་ནམ་ཅིག་གི་ཚེ་རང་གིས་ཏེ་རྒྱུ་ནོར་ལོངས་སྤྱོད་དེ་བགོ་བཤའ་རྐྱབ་སྦེ་བྱིན་ཚུགས་པའི་གི་དུས་སྐབས་ཅིག་ཤར་འོང་ལགས། དེ་འབད་ནི་དེ་གིས་དང་པ་ར་གཞན་ལུ་བྱིན་དགོ་པས་བྱིན་དགོ་པས་བྱིན་དགོ་པས་ཟེར་མནོ་བསམ་བཏང་སྡོད་པ་ཅིན་དེ་ཡང་གནམ་མེད་ས་མེད་ལེགས་ཤོམ་མེད་ཟེར་ཞུ་ནི་ལགས། ཏེ་གཞན་དོན་གྱི་ཆེད་དུ་བློ་སྦྱོང་ད་ལུ་ཨ་ནེ་སྦེ་སྦྱོང་དགོ་ལགས། འོང་ཡ། ད་ཨ་ནེ་སྦེ་བཏང་དགོ་གསུངསམ་མས། དེ་ལས་ད་གཉིས་པ་རྒྱུ་མཚན་བཤདཔ་མས། དེ་སྦེ་བཏང་དགོ་པའི་གི་རྒྱུ་མཚན་ག་ཅི་ཨིན་ན་ཟེར་ད། རང་གི་ལུས་དང་ལོངས་སྤྱོད་དུས་གསུམ་དུ་བསགས་བཞག་པའི་དགེ་བ་དེ་ཚུ་ག་ར་ཕར་ལུ་བཏང་དགོ་པའི་གི་རྒྱུ་མཚན་ག་ཅི་ཨིན་ན་ཟེརཝ་ད་ལུ་ཨ་ནཱ་རྒྱུ་མཚན་བཤདཔ་མས་ཨ་ནཱ་ལུ། ཐམས་ཅད་བཏང་བས་མྱ་ངན་འདའ། བདག་བློ་མྱ་ངན་འདས་པ་འགྲུབ། ཐམས་ཅད་གཏོང་བར་ཆབས་གཅིག་ལ། སེམས་ཅན་རྣམས་ལ་གཏོང་བ་མཆོག་ཟེར་ད་ཨ་ནི་ཤོ་ལོ་ཀ་གཅིག་གིས་བཏང་དགོ་པའི་གི་རྒྱུ་མཚན་བཤདཔ་མས། བཏང་དགོ་པའི་གི་རྒྱུ་མཚན་ག་ཅི་ཨིན་ན་ཟེརཝ་ད་ལུ། རང་གི་ལུས་དང་ལོངས་སྤྱོད་དུས་གསུམ་དུ་བསགས་བཞག་པའི་དགེ་བ་དེ་ཚུ་ཕར་བཏང་པ་ཅིན། ཐམས་ཅད་བཏང་བས་ཟེར་ཨ་ནི་ཡོད་ཚད་མེད་ཚད་ག་ར་བཏང་བ་ལས་བརྟེན་ཏེ། རང་མཐར་ཐུག་བླ་ན་མེད་པའི་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་ཕན་ཐོགས་ཡོད། མྱ་ངན་འདས་ཟེར། ད་མྱ་ངན་ལས་འདས་པ། ཨ་ནི་མཐར་ཐུག་གོ་འཕང་དམ་པ་མཆོག་ཏུ་གྱུར་པ་ཅིག་ཐོབ་ནི་ཡོད། དེ་བཟུམ་སྦེ་གི་བདག་བློ་མྱ་ངན་འདས་པ་འགྲུབ། རང་གི་སེམས་ཡང་ད་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ་ལས་ག་ར་གྲོལ་ཞིནམ་ལས་ད་མཐར་ཐུག་གཏན་གྱི་བདེ་བ་ཟེར་ན་ཡང་འདྲ། ད་གནས་ལུགས་རྟོགས་པའི་གི་ཡེ་ཤེས་ཟེར་ན་ཡང་འདྲ། ད་ཨ་ནེམ་ཅིག་ལུ་ཐོབ་ཚུགས་པའི་གི་ཕན་ཐོགས་ཡོད་པས། དེ་འབད་ནི་དེ་གིས་ཏེ་ད་ལུས་དང་ལོངས་སྤྱོད་དུས་གསུམ་བསགས་པའི་དགེ་བ་ཐམས་ཅད་ཕར་བཏང་དགོ་ཟེར་གསུངསམ་མས། ཐམས་ཅད་གཏོང་བར་ཆབས་གཅིག་ལ། སེམས་ཅན་རྣམས་ལ་གཏོང་བ་མཆོག་དེ་འབད་ནི་དེ་གིས་ད་ཐམས་ཅད་གཏོང་བར་ཆབས་གཅིག་ལ་ཟེར་བ་ཅིན། ད་ད་ལྟོ་རང་སྡོད་པའི་གི་སྐབས་སུ་ཏེ་ཕར་བཏང་བཞག་པ་ཅིན་ད་མ་གི་སེམས་ཅན་རྣམས་ལ་གཏོང་བ་མཆོག་ད་ཨ་ནི་འབད་ནི་དེ་གིས་སེམས་ཅན་དེ་ཚུ་ལུ་རང་མ་ཤི་བར་སྡོད་པའི་གི་སྐབས་སུ་བཏང་བཞག་པ་ཅིན་ཕར་ལུ་སྦྱིན་པ་ཅིན་ད་ཨ་ནི་དེ་སྦྱིན་པ་མཆོག་ཏུ་གྱུར་པ་ཅིག་ཆགས་པས་ཟེར། གཏོང་བ་མཆོག་ཟེར་ཕར་ལུ་སྦྱིན་མི་དེ་རང་གསོན་པོར་སྡོད་པའི་སྐབས་སུ་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་དེ་ཚུ་རང་གིས་ཕར་ལུ་སྦྱིན་པའི་གཏོང་སེམས་གཏོང་བ་དང་བཅས་པའི་ཐོག་ལས་སྦྱིན་པ་ཅིན་ད་ཨ་ནི་དེ་གཏོང་བ་མཆོག་ཏུ་གྱུར་པ་ཅིག་ཆགས་པས། དེ་མེན་པ་ཅིན་ཐམས་ཅད་གཏོང་བར་ཆབས་གཅིག་ལ་ཟེར་ག་ལས། ད་ཁྱོད་ཀྱིས་སྡོད་པའི་གི་རིང་ག་ལུ་ཁྱོད་ལུ་རྒྱུ་ནོར་དཔེ་ཤ་ག་དེམ་ཅིག་ཡོད་རུང་བསྡམས་བཞག་སྦེ་མ་བཏང་པར་བཞག། དེ་ཨིན་རུང་ཤི་འགྱོ་བའི་སྐབས་སུ་ནི་ཁྱོད་བཏང་ནི་གི་བསམ་པ་ཡོད་རུང་འདྲ་མེད་རུང་འདྲ་བཏང་ཐབས་དང་ཅོག་ར་གཅིག་ཟེརཝ་མས། ཐམས་ཅད་གཏོང་བར་ཆབས་གཅིག་ལ་ཟེར་བ་ཅིན། ཡོད་ཚད་མེད་ཚད་ག་ར་གཏོང་བ་དང་ཅོག་ར་གཅིག་པ་ཨིན་ཟེརཝ་མས། ཆབས་གཅིག་ཟེར་བ་ཅིན། རང་ཤི་འགྱོ་བའི་སྐབས་སུ་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་དེ་ཚུ་ག་ར་གཞན་ལུ་སྤྲོད་སྤྲོདཔ་དང་ཅོག་ར་གཅིག་པ་ཨིན། དེའི་སྐབས་སུ་ནི་ཕན་ཐོགས་ག་ནི་ཡང་མེད་ཟེརཝ་མས། དེ་འབད་ནི་དེ་གིས་ད་ལྟོ་སྡོད་པའི་གི་རིང་ག་ལུ་རང་ལུ་དབང་ཚད་ཡོད་པའི་སྐབས་སུ་རང་ལུ་དབང་བའི་གི་རྒྱུ་ནོར་ལོངས་སྤྱོད་དེ་ཚུ་ཕར་ལུ་བྱིན་བཞག་པ་ཅིན་ཨ་ནི་དེ་གིས་སྦྱིན་པ་མཆོག་ཏུ་གྱུར་པ་འབད་ཞིནམ་ལས། རང་དང་གཞན་གཉིས་ཆར་གྱི་དོན་དག་འགྲུབ་ཚུགས། འདི་མེན་པ་ཅིན་ཁྱོད་ནམ་ཅིག་གི་ཚེ་ཁྱོད་བཏང་ར་བཏང་དགོ་ཟེརཝ་མས། དེ་འབདཝ་ལས་བརྟེན་ཏེ་རང་མ་ཤིཝ་ཅིག་གི་ཧེ་མ་ལུ་བཏང་བཞག་པ་ཅིན་ཕན་ཐོགས་ཨ་ནི་ཆེ་མེན་ན་ཟེརཝ་མས། བཏང་ནི་མ་པ་ལས་བཏང་དགོ་པས་པ་དེ་མོ་ཤིག་ལགས། རང་ལུ་རྒྱུ་ནོར་ལོངས་སྤྱོད་གསེར་དངུལ་ཟངས་ག་དེ་སྦེ་ཡོད་དེ་འབད་ས་ཅི་རུང་། བཏང་ནི་ནམ་ཅིག་ཚེ་བཏང་ར་བཏང་དགོ་པས། ཨ་ནི་བཏངམ་ད་ལུ། ཏེ་ཕན་ཅིག་ཡོད་པ་ཅིན་ཏེ་ཕན་ཅིག་གི་ཐོག་ལུ་བཏང་ཚུགས་པ་ཅིན་ཨ་ནི་རྩེ་གྲ་འབད་དོ་བ་དེ་མོ་ཤིག་ད་བཏངམ་ད་ལུ་ཕན་ག་ཅི་མེད་པའི་ཚུལ་ལུ་བཏང་ད་པ་ཅིན་ཆུད་ཟོས་ཨིན་པས་མེན་ན་མོ་ཤིག་ལགས། དེ་འབད་ནི་དེ་གིས་རྒྱུ་ནོར་ལོངས་སྤྱོད་ག་དེམ་ཅིག་ཡོད་རུང་བཏང་ནི་ཚར་གཅིག་བཏང་ར་བཏང་དགོ་པས། དེ་འབདཝ་ལུ་བརྟེན་ཏེ་རང་མ་ཤེསཔ་ཅིག་གི་ཐོག་ཁ་ལུ་གཞན་ལུ་བཏང་བཞག་པ་ཅིན་ཏེ་བཏང་བ་མཆོག་ཏུ་གྱུར་པ་སྦྱིན་པ་མཆོག་ཏུ་གྱུར་པ་ཕན་ཡོན་རང་དང་གཞན་གཉིས་ཀ་གི་མངོན་མཐོ་ལྷ་དང་མི་གི་གོ་འཕང་ཐོབ་པར་བྱེད་པའི་གི་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོད་ཟེར། དེ་འབདཝ་ལུ་བརྟེན་ཏེ་ཏེ་རང་ལུ་ཡོད་པའི་གི་རྒྱུ་ནོར་འདི་ཚུ་མ་ཤེསཔ་ཅིག་གི་ཐོག་ཁ་ལུ་བཏང་ཚུགས་པ་ཅིན་མཆོག་ཏུ་གྱུར་པ་ཨིན་ཟེར་གསུངསམ་མས། ད་ཨ་ནི་ད་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་བཏང་དགོ་པའི་གི་དགོས་པ་རྒྱུ་མཚན་དེ་ཨ་ནི་མས། རྒྱུ་ནོར་ལོངས་སྤྱོད་བཏང་པ་ཅིན་ཏེ་རང་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ཕན་ཐོགས་ཡོད་ཟེར། རང་གི་སེམས་ཡང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལས་སྤང་ཞིནམ་ལས་འགྱོ་ནི་གི་ཕན་ཐོགས་ཡོད་ཟེར། དེ་འབད་ནི་དེ་གིས་ཏེ་རང་གི་རྒྱུ་ནོར་ལོངས་སྤྱོད་བཏང་ཚུགས་པ་ཅིན་ལེགས་ཤོམ་ཡོད་ཟེར། རྒྱུ་ནོར་ལོངས་སྤྱོད་དང་དུས་གསུམ་དུ་བསགས་པའི་དགེ་བ་འདི་ཚུ་བཏང་ཚུགས་པ་ཅིན་ལེགས་ཤོམ་ཡོད་གསུངས། ཨ་ནི་སྦེ་འབད་ཞིནམ་ལས་རང་གི་སེམས་འདི་གཞན་དོན་གྱི་ཆེད་དུ་ལུ་སྦྱོང་བ་འབད་དགོ་ཟེར་གསུངསམ་མས། ཏེ་རང་གི་སེམས་འདི་གཞན་དོན་གྱི་ཆེད་དུ་སྦྱོང་། རང་གི་རྒྱུད་འདི་དག་པ་གཙང་མ་བཟོ། ཨ་ནི་འབད་བ་ཅིན་རང་གི་རྒྱུད་ལུ་ཡང་བྱང་ཆུབ་ཀྱི་སེམས་རིན་པོ་ཆེ་བྱང་ཆུབ་སེམས་དཔའི་གི་སྡོམ་པ་འདི་གཙང་ཏོག་ཏོ་ཅིག་རང་གི་རྒྱུད་ལུ་ལྡན་ནི་གི་གོ་སྐབས་ཡོད། རང་གི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་ལྡན་ཡར་སོང་པ་ཅིན་ཕན་ཡོན་ག་དེ་སྦེ་ཡོདཔ་ཨིན་ན། ཏེ་ལེའུ་དང་པོའི་སྐབས་སུ་ལུ་རྒྱས་ཤིང་རྒྱས་པ་སྦེ་ཞུ་ཚར་ཡི་ལགས། ཨ་ནི་འདི་ཚུ་ཐུགས་ཁར་བསྣམས་ཞིནམ་ལས་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་རང་གི་རྒྱུད་ལུ་སྐྱེ་བའི་གི་ཆེད་དུ་རང་གི་རྒྱུད་ལུ་བླང་བའི་གི་ཆེད་དུ་ཏེ་དང་པ་ར་རང་གི་རྒྱུད་གཙང་མ་བཟོ། རང་གི་རྒྱུད་འདི་གཙང་མ་བཟོ། དེ་ལས་གཞན་དོན་གྱི་ཆེད་དུ་བློ་སྦྱང་། ད་ཨ་ནི་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གཞན་དོན་གྱི་ཆེད་དུ་རང་གི་བློ་འདི་ཚུ་སྦྱང་བའི་སྐབས་སུ་གཞན་བཟུམ་སྦེ་ལེ་ཤ་ཅིག་བྱིན་ནི་མེད་དེ་འབད་ས་ཅི་རུང་རྒྱུ་ནོར་ལོངས་སྤྱོད་རྡོག་རྡོག་རིལ་རིལ་ཅིག་སྤྲོད་ནི་མེད་དེ་འབད་ས་ཅི་རུང་ཏེ་རང་ལུ་ཡོད་མི་འདི་རང་གི་གཟུགས་ཨིན། དེ་བཟུམ་སྦེ་རང་ལུ་ཡོད་མི་འདི་ངག་ཨིན། རང་གི་སེམས་ཨིན། ཏེ་ཨ་ནི་བཟུམ་མའི་མིག་ཏོ་ཡོད་ཨིན་མས། ད་ཨ་ནི་འདི་ཚུ་འདི་ཏེ་ཕར་ཅིག་རོགས་ལུ་བྱིན་པའི་གི་སྐབས་སུ་ལེགས་ཤོམ་ཅིག་སྦེ། དཔེར་ན་རང་གི་ལུས་ཀྱི་ཐོག་ལས་རྒྱུ་ནོར་ལོངས་སྤྱོད་བྱིན་མ་ཚུགས་ཏེ་འབད་ས་ཅི་རུང་རང་གི་ལུས་ཀྱི་ཐོག་ལས་གཞན་ལུ་ཕན་བཏགས། ཆ་རོགས་འབད་བྱིན། རྣམ་འགྱུར་ལེགས་ཤོམ་ཅིག་བསྟན། གཞན་ལུ་དགའ་བཅུག། དེ་བཟུམ་སྦེ་མིག་ཏོ་ཅིག་བལྟ་སྟེ་འབད་ས་ཅི་རུང་མིག་ཏོ་ལེགས་ཤོམ་ཅིག་བལྟ། དགའ་འཛུམ་ཤིག་ཤིག་སྦེ་བལྟ། བློ་ཅིག་སླབ་སྟེ་འབད་ས་ཅི་རུང་གཞན་ལུ་ཧན་པའི་གི་གཏམ་ཅིག་སླབ། ཨ་ནི་འབད་བ་ཅིན་ཏེ་རང་ལུ་ཡོད་པའི་གི་རིགས་འདི་ག་ར་བཏང་པའི་གི་རྟགས་ཨིན་ལགས། ཨ་ནི་སྦྱིན་པ་ཨིན་ལགས། ཏེ་ང་གིས་ལོ་རྒྱུས་ཅིག་ཞུ་བ་ཅིན་ཧེ་མ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་སུ་མི་སྤྱང་ཀ་ཅིག་དང་གཅིག་ཁར་ཕྱདཔ་ད་ལུ་དེ་ལས་སངས་རྒྱས་བཅོམ་ལྡན་འདས་ལུ་ཁོ་གིས་ག་ཅི་ཞུ་ཡི་ཟེར་བ། ང་དེ་སྦེ་སྤྱང་ཀ་འགྱོ་དགོ་མི་ག་ཅི་ཨིན་ན་ཟེར། མི་གཞན་ག་ར་རྒྱུ་ནོར་ལོངས་སྤྱོད་ཕྱུགཔོ་ལྡན་པ་འདུག། ང་ག་ཅི་སྦེ་ཨིན་ན་ཟེརཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཁྱོད་ཀྱིས་སྦྱིན་པ་མ་བཏང་པ་ལུ་བརྟེན་ཏེ་ཨིན་ཟེར་གསུངས་ནུག་པ། ཏེ་ཁོ་གིས་སླབ་ནུག། ཁོ་གིས་ཞུ་ནུག། ཏེ་ང་ལུ་སྦྱིན་པ་བཏང་པ་ང་ར་ལུ་ག་ཅི་ར་མིན་འདུག་ཟེར། ང་གིས་སྦྱིན་པ་ག་དེ་སྦེ་བཏང་ནི། མི་སྤྱང་ཀ་ང་བཟུམ་ཅིག་གིས་སྦྱིན་པ་ག་དེ་སྦེ་བཏང་ནི་ཟེརཝ་ད་ལུ་ཏེ་སངས་རྒྱས་ཀྱིས་ཁྱོད་ར་ལུ་མེདཔ་མེན་ཡོད་ཟེར། ཁྱོད་ལུ་ལུས་ཡོད་ཟེར། ཁྱོད་ར་ལུ་ངག་ཡོད་ཟེར། མིག་ཏོ་ཡོད་ཟེར། ད་ཨ་ནི་འབདཝ་ད་ལུ་ལུས་ཀྱི་ཐོག་ལས་གཞན་ལུ་ཕན་བཏགས་ད་ཟེར། དེ་ཡང་སྦྱིན་པ་ཨིན་ཟེར། ཁྱོད་ཀྱིས་མིག་ཏོ་བལྟཝ་ད་ལུ་མིག་ཏོ་དགའ་འཛུམ་ཤིག་ཤིག་སྦེ་བལྟ་ད་ཟེར། དེ་ཡང་སྦྱིན་པ་ཨིན་ཟེར། དེ་བཟུམ་སྦེ་གི་བློ་ཅིག་སླབ་པའི་སྐབས་སུ་གཞན་ལུ་ཡང་རྣ་བར་ཧན་པའི་གི་གཏམ་ཅིག་སླབ་ཟེར། དེ་ཡང་སྦྱིན་པ་ཨིན་ཟེར། མནོ་བསམ་ཅིག་བཏང་བའི་སྐབས་སུ་གཞན་ལུ་ཕན་པའི་གི་བསམ་པ་ཅིག་བཏང་སྟེ་གི་འབད་ཟེར། དེ་ཡང་སྦྱིན་པ་ཨིན་ཟེར། ཨ་ནི་ལུས་ངག་ཡིད་གསུམ་གྱི་སྦྱིན་པ་བཏང་ནི་ཡོད་ཟེར། ཨ་ནེམ་ཅིག་གིས་བཏུབ་ཟེར། རང་ལས་ཐ་དད་པའི་གི་རྒྱུ་ནོར་ལོངས་སྤྱོད་རྡོག་རྡོག་རིལ་རིལ་ཅིག་ངེས་པར་དུ་སྤྲོད་དགོ་ཟེར་ག་ནི་མེད་ཟེར། ཡོད་པ་ཅིན་སྤྲོད་ཟེར། མེད་པ་ཅིན་རང་ལུ་ཡོད་མི་དེ་ག་ཡོད་མི་དེ་ཕར་སྤྲོད་པ་ཅིན་དེ་ཡང་སྦྱིན་པ་ཨིན་ཟེར། སངས་རྒྱས་ཀྱིས་ཨ་ནི་སྦེ་གསུངས་གནང་སྟེ་ཡོད་ལགས། དེ་འབདཝ་ལུ་བརྟེན་ཏེ་གཞན་དོན་གྱི་ཆེད་དུ་རང་གི་བློ་སྦྱོང་བའི་སྐབས་སུ་དང་པ་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་དེ་ཚུ་སྤྲོད་མ་ཚུགས་ཏེ་འབད་ས་ཅི་རུང་གཞན་ལུ་སྦྱིན་པ་བཏང་མ་ཚུགས་ཏེ་འབད་ས་ཅི་རུང་རང་གི་ལུས་ངག་ཡིད་གསུམ་ཅིག་དེ་ཏེ་རོགས་ལུ་བཏང་ཚུགསཔ་ཅིག་འབད་བ་ཅིན་དེ་ལས་རང་གི་རྒྱུ་ནོར་ལོངས་སྤྱོད་དེ་ཚུ་གོ་ལེ་གོ་ལེ་སྦེ་ཏེ་ཕར་བཏང་ཚུགས་ནི་གི་གོ་སྐབས་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ཨ་ནི་སྦེ་བཏང་སྟེ་ཡར་སོང་དོ་བཟུམ་ཅིག་འབད་བ་ཅིན་རང་གཞན་གཉིས་ཀ་ལུ་ཏེ་ཕན་ཐོགས་སྦོམ་ཅིག་དེ་སྦེ་འབྱུང་ནི་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། དེ་ཚུ་ཐུགས་ཁར་བསྣམས་ཞིནམ་ལས་ཏེ་དེ་ཚུ་དུམ་གྲ་རེ་ཉམས་ལེན་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་གཞན་དོན་ལ་བློ་སྦྱོང་བ་འདི་ལུ་ཡང་ཐམས་ཅད་བཏང་བ་སྤྱིར་བསྟན་པ་དང་ལུས་བཏང་བ་བྱེ་བྲག་ཏུ་བཤད་པ་གཉིས་ཡོད་ས་ལས་ཐམས་ཅད་བཏང་བ་སྤྱིར་ག་ཅི་ལོ་ཐམས་ཅད་བཏང་བ་སྤྱིར་བསྟན་པ་འདི་ལུ་ཡང་བཏང་བྱའི་གི་དངོས་པོ་དང་བཏང་བའི་གི་རྒྱུ་མཚན་གཉིས་ཡོད་ས་ལས་འདི་གཉིས་འདི་ཞུ་ཚརཝ་ཨིན་ལགས། ད་ཨ་ནི་གི་འོག་ལས་ཏེ་རང་གི་ལུས་བཏང་བ་བྱེ་བྲག་ཏུ་བཤད་པ་ཟེར། ཏེ་རང་གི་ལུས་ཕར་སྦྱིན་པ་བཏང་ནི་གི་ཏེ་བྱེ་བྲག་ཕར་དམིགས་སུ་བཀར་ཞིནམ་ལས་བཤད་ནི་ཨིན་པས་ལགས། ད་ཨ་ནི་གི་སྐོར་འདི་ནངས་པ་རིམ་པ་བཞིན་དུ་སྦེ་ཞུ་གེ། ཏེ་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། ལགས་སོ་བཀའ་དྲིན་ཆེ།